སྐྱེས་རབས་ནང་ལུ་ཡང་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་བ་ཅིན་བླ་མ་སྤྱི་བོ་ཕ་ལས་གཞན་མེད་ཅིང་ཟེར། ལྷ་ཡི་མཆོག་ནི་མ་ལས་གཞན་མེད་པས་ཟེར། ཐུབ་པ་རྫུན་དང་བྲལ་བས་དེ་གསུངས་ལ་ཟེར། ཡིད་ཆེས་ངེས་པའི་དྲིན་དུ་གཟོ་བར་བགྱི་ཟེར། ང་བཅས་ཀྱིས་ཡིད་ཆེས་དགོ་ཟེར། ག་ཅི་ལུ་ཡིད་ཆེས་དགོཔ་སྨོ་ཟེར་ན་སངས་རྒྱས་ཀྱི་གསུང་འདི་ལུ་ང་བཅས་ཀྱིས་ཡིད་ཆེས་དགོ་པས། སངས་རྒྱས་ཀྱིས་ཤོབ་མི་གསུང་ཟེར་མས་ལགས། ཐུབ་པ་རྫུན་དང་བྲལ་བ་ཡིན་ཟེར། སངས་རྒྱས་ཀྱིས་ཤོབ་མི་གསུང་ཟེར། ཏེ་ཤོབ་མི་གསུང་མས། སངས་རྒྱས་ཀྱིས་ག་ཅི་གསུངས་ཏེ་ཡོདཔ་སྨོ་ཟེར་ན་བླ་མ་འདི་ཏེ་ད་ཕ་འདི་ཅོག་ར་འཐད་ཁྱད་པར་མེད་ཟེར། རང་གིས་དུས་རྒྱུན་དུ་ཏེ་རང་གི་དད་པ་དང་མོས་གུས་བསྐྱེད་དེ་སྦེ་བསྟེན་མི་གི་བླ་མ་འདི་དང་ཕ་འདི་ཁྱད་པར་ག་ནི་མེད་ཟེར། དེ་ལས་ལྷ་ཡི་མཆོག་ནི་མ་ལས་གཞན་མེད་ཟེར་སྒང་ལས་ང་བཅས་ཀྱིས་དུས་དང་རྣམ་པ་ཀུན་ཏུ་སྐྱབས་ཞུ་ཕྱག་འཚལ་མཆོད་པ་ཕུལ་བའི་འབད་བའི་གི་ལྷ་འདི་དང་རང་གི་མ་འདི་ཁྱད་པར་ག་ནི་མེད་ཟེར། ཨ་ནི་སྦེ་ཨིན་པའི་སྒང་ལས་རང་གི་དྲིན་ཅན་གྱི་ཕ་འདི་དང་མ་འདི་རང་གི་བླ་མ་དང་ཁྱད་པར་ག་ནི་མེད་མི་ཅིག། རང་གི་དྲིན་ཅན་དང་ཕ་འདི་དང་མ་འདི་དཀོན་མཆོག་ལས་ཁྱད་པར་ག་ནི་མེད་པ་ཅིག་ཨ་ནི་སྦེ་ཤེས་དགོ་ཟེར། རྗེ་བཙུན་མི་ལ་རས་པའི་གི་སློབ་མ་རས་ཆུང་རྡོ་རྗེ་གྲགས་པ་འདི་གིས་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་ན། སྒྱུ་ལུས་གསོ་ཡི་ཕ་མ་འདི་ལ་ཟེར། རྒས་ནས་ཁོལ་མའི་དོར་མ་བྱེད་ཟེར། ང་བཅས་ར་གི་སྒྱུ་ལུས་ཤ་ཁྲག་གི་ཕུང་པོ་འདི་དང་པ་སྐྱེས་གཉིས་པ་གསོ་འབད་འབད་ཨ་ནི་སྦེ་འབད་མི་གི་དྲིན་ཅན་གྱི་ཕམ་འདི་ཏེ་ལོ་རྒས་པའི་སྒང་ལས་ང་བཅས་ཀྱིས་དགོས་མཁོ་ག་ནི་མེདཔ་བཟུམ་སྦེ་ག་དགོ་པའི་བཀོ་སྟེ་བཞག་མ་ད་ཟེར། ཞབས་ཏོག་སྒྲུབ་པའི་ངེས་པ་མེད་དམ་ཟེར། ཏེ་ཕ་མ་འདི་ལུ་ཞབས་ཏོག་མི་སྒྲུབ་པས་ན་ཟེར། དཀོན་མཆོག་བཞི་པ་ཡིན་པའི་ཕྱིར་རོ་ཟེར་ཨ་ནི་སྦེ་གསུངས་ཏེ་ཡོད། དཀོན་མཆོག་བཞི་ཡོད་ཟེར་མས་ད། དཀོན་མཆོག་དང་པ་འདི་སངས་རྒྱས། གཉིས་པ་འདི་ཆོས། གསུམ་པ་འདི་དགེ་འདུན། བཞི་པ་འདི་དྲིན་ཅན་གྱི་ཕ་མ་འདི་ཨིན་ཟེར། ཨ་ནི་འབད་ནི་འདི་གིས་དྲིན་ཅན་གྱི་ཕ་མ་འདི་ང་བཅས་ར་གི་སྐྱབས་དང་རེ་ས་གི་ཕམ་འདི་ཏེ་དཀོན་མཆོག་བཞི་པ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་བརྩི་དགོ་ཟེར། ཏེ་དེ་འབད་ནི་འདི་གིས་ང་བཅས་ཀྱིས་ཕ་མ་འདི་ལུ་དྲིན་ལན་འཇལ་ནི་གི་དོན་དག་ལས་དང་པ་ར་ག་ཅི་འབད་དགོཔ་སྨོ་ཟེར་ན་དྲིན་དྲན་དགོ། དྲིན་དྲན་ཟེར་མི་འདི་ཕ་མའི་གི་དྲིན་འདི་ག་དེ་སྦེ་དྲན་ནི་སྨོ་ཟེར་བ་ཅིན་ཕ་མའི་གི་དྲིན་འདི་དང་པ་ར་ང་བཅས་ར་ཏེ་དེ་ལས་ལུས་སྦྱིན་པའི་གི་དྲིན་ཟེར། ཏེ་ང་བཅས་ཀྱི་ད་ལྟོ་ཨ་ནཱ་ང་བཅས་ར་གི་ང་བཅས་མི་ཅིག་ཨིན་ཟེར་བའི་གི་ཤ་ཁྲག་གི་ལུས་ཅིག་བྱིན་མི་འདི་ཨ་ནི་ཕ་འདི་གིས་ཏེ་དེ་ལས་ཕ་ཡི་ཁུ་བ་ཟེར། མ་འདི་གིས་མ་ཡི་ཁྲག་ཟེར། ཨ་ནི་ཕ་མ་གཉིས་ཀྱི་ཁུ་ཁྲག་གཅིག་ཁར་འདུས་ཞིནམ་ལས་ང་བཅས་ར་གི་ལུས་འདི་གྲུབ་གྲུབ་ཅིག་ཨིན། ང་བཅས་ལུས་འདི་གྲུབ་ཞིནམ་ལས་མ་འདི་གིས་ཟླཝ་དགུ་ཟེར་མི་འདི་མོ་གི་ཕོཝ་ལུ་ཏེ་ཚ་ཏོམ་ཅིག་ཟ་རུང་ངེ་གི་ཨ་ལུ་འདི་ལུ་གནོད་དོ། ཁྱོམ་ཅིག་ཟ་རུང་ངེའི་ཨ་ལུ་འདི་ལུ་གནོད་དོ། ཁ་ཚ་ཏང་ཏང་གི་ཨེ་མ་ཅིག་ཟ་རུང་ངེའི་ཨ་ལུ་འདི་ལུ་གནོད་དོ་ཟེར། ཨ་ནི་ཚུན་ཚོད་བདག་འཛིན་འཐབ། ཟླཝ་དགུ་དགུ་རེ་ཕོཝ་གི་ནང་ན་བདག་འཛིན་འཐབ། ཡར་ལོངམ་ན་ཟུག་ཅིག་རྐྱབ། ཙོག་སྡོདཔ་ན་ཟུག་ཅིག་རྐྱབ། ཏེ་དེ་ལས་ནམ་ཅིག་བུ་ཚུ་འདི་ཕྱི་བཏོན་མི་སྒང་ལས་འདི་ཏེ་དེ་ལས་ཤ་བཀག་སྟེ་སྦེ་ཏེ་ཕྱི་ཁ་ལུ་བཏོན་འབདཝ་ད་ཨ་ནི་ཚུན་ཚོད་ཀྱི་རང་གི་སྲོག་ལུ་ཏེ་ཐུག་སྟེ་འབད་ཞིནམ་ལས་ལུས་རྟེན་ཨ་ནི་བཟུམ་སྦེ་བྱིན་ཅི་བའི་གི་དྲིན་བཀའ་དྲིན་ཨ་ནི་ཚུ་སེམས་ཁ་ལུ་དྲན་དགོ། དེ་ལས་སྐྱེས་བཞག་པ་ཙམ་ཅིག་མེན། སྐྱེས་ཞིནམ་ལས་ལོ་བཞི་དེ་ཅིག་ད་ཤི་ཆ་ར་ཨ་ལུ་འདི་ལུ་མེ་མེད་རྣོ་ནི་མེད། ཨ་ནེམ་ལོ་བཞི་དེ་ཅིག་གི་ནང་ན་ལུ་ཉིནམ་རེ་ཨ་ལུ་འདི་གི་གཟུགས་ཁ་ལས་ཆབ་གསང་ཚར་བཞི་བཞི་དེ་རེ། ད་ལྟོ་ཆབ་གསང་སོ་སོ་ཅིག་ད་ལྟོ་ར་ཆབ་གསང་ཤོར་འོང་། ད་ལྟོ་ཆབ་གསང་སོ་སོ་ཅིག་ད་ལྟོ་ར་ཆབ་གསང་ཤོར་འོང་། དེ་ལས་ཏེ་རང་ཟ་ནི་མེད་གྱོན་ནི་མེད་སྡོད་ས་མེད། རྒྱུ་མ་སོ་སྟེ་འབད་རུང་ཝའི་ད་ཏེ་ཅིག་བར་ན་ང་ལཱ་ནང་ཡར་སོང་པ་ཅིན་ངེའི་ཨ་ལུ་འདི་འབོབ་རི་མི་འགྱོ་ག་ཟེར། མི་ནང་ཅིག་མི་ད་ག་ཟེར། བཞེས་སྒོ་བདག་འཛིན་འཐབ་ཅིག་མི་ཚུགས་པས་ཟེར། ལཱ་ཨིན་རུང་བཀོ་བཞག་སྟེ་ཨ་ལུ་འདི་ནོར་འཚོ་སྟེ་ཚུར་གདོང་ཁར་བཀལ། གནམ་མེད་ས་མེད་བདག་འཛིན་འཐབ། ཉིནམ་རེ་ཆུ་ཚར་གཉིས་གཉིས་གསུམ་གསུམ་རེ་འཁྱུ། དེ་ལས་གཟུགས་ཁ་ལུ་འཕྲོད་བསྟེན་ཡོད་པའི་གི་བཞེས་སྒོ་འདི་ཚུ་བྱིན། དེ་ལས་ཏེ་རང་གི་ཕངས་པ་བཞག་སྟེ་སྦེ་གསོ། ཨ་ཙི་ཙི་ངུ་མི་འདི་ངུ་ཅིག་ཐུག་འབག་སྟེ་ཕར་རྒྱུག་ཚུར་རྒྱུག། དེ་ལས་ཏེ་དགོད་བྲོ་སྟོན་ཏེ་ཁ་སྟོན་ཏེ་ཨ་ནི་བཟུམ་མའི་གི་དེམ་སྦེ་སྦེ་སྦེ་ཨ་ལུ་འདི་ཨ་ནི་ཚུན་ཚོད་ལོ་བཞི་དེ་ཅིག་ཆུ་དང་ཨ་ཝ་ཕྱག་ཅིག་སྦེ་ཨ་ནི་སྦེ་གནང་ཅི་སྦེ། ཨ་ནེམ་ཅིག་གི་རྒྱབ་ཁ་ལས་དེ་ལས་ཆོས་ཡོན་ཏན་ཅིག་སྦྱང་མ་བཏང་། ཏེ་ཆོས་ཡོན་ཏན་ཅིག་སྦྱང་མ་བཏངམ་ད་ལུ་དྲོ་པ་ཕར་བསྐྱལ་ཕྱི་རུ་ཚུར་ལེན། དེ་ལས་ཏེ་ཨ་ལུ་འདི་གི་ལུ་གོ་ལ་རོགས་ཀྱི་བུ་གྱོན་བཏུབ་པའི་གི་གོ་ལ་ཟ་བཏུབ་པའི་གི་བཞེས་སྒོ། ཏེ་དེ་ལས་ འབག་ནི་གི་ཟད་འགྲོ་ཨ་ནི་ཚུ་གི་སྒོ་ལས་སྦེ་ཏེ་དེ་ལས་གནམ་མེད་ས་མེད་དཀའཝ་སྤྱད་དེ་རང་འོ་བརྒྱལ་ཐང་ཆད་ཆད་ཀྱི་ནང་འཁོད་བུ་ཚུ་འདི་གིས་ཏེ་རྒྱུ་བསྒྲུབས་ཏེ་སྦེ་བུ་ཚུ་འདི་རྐང་ཐང་དྲངས། དོ་རུང་བུ་ཚུ་འདི་ག་ར་ཏེ་དེ་ལས་ཆོས་ཡོན་ཏན་ཅིག་ཚང་སྟེ་དེ་ལས་གཡོག་ཅིག་ཐོབ་སྦེ་འབད་བའི་སྒང་ལས་དོ་རུང་ཏེ་དེ་ལས་ངེ་གི་བུ་ཚུ་འདི་ཏེ་ཚ་ཁ་ག་དེ་སྦེ་ཚུད་འོང་ག་མགུ་ག་དེ་སྦེ་ཐོན་འོང་ག་ཏེ་གཡོག་དེ་དེམ་ཅིག་ལེགས་ཤོམ་སྦེ་འགྱོ་བཏུབ་ག་ཟེར་ཨ་ནི་གི་ཚ་གྱང་འབག། དེ་ཅིག་གི་བར་ན་དེ་ལས་རང་གི་བུ་ཨིན་རུང་བུམོ་ཨིན་རུང་དེ་གི་གཉེན་རྐྱབ་ནི་གི་དོན་ལུ་དེ་ལས་ཏེ་གཉེན་འདི་མ་རྐྱབ་ལས་མེདཔ་ཐལ་མི་འགྱོ་ག་ཟེར། བར་དོ་ཡར་མི་འགྱོ་ག་ཟེར། གཉེན་དང་གྲོགས་འདི་ཕན་ཐོགས་མི་ཅིག་ཐོན་འོང་ག་ཟེར་གནམ་མེད་ས་མེད་ཚ་གྱང་འབག། དེ་ལས་གཉེན་དང་གྲོགས་འདི་གཅིག་ཁར་བསྡོམས་ཏེ་དེ་ལས་དོ་རུང་དེ་ལུ་བུ་གཞི་ཅིག་ཐོན་མི་སྒང་ལས་ད་ཁོང་ཆ་ཁྱབ་ལཱ་ནང་འགྱོ་དགོ་ཟེར། གཡོག་ནང་འགྱོ་དགོ་ཟེར། ཁོང་གི་ཨ་ལུ་འདི་བལྟ་མི་མེད་ཟེར་སྒང་ལས་ད་ལོ་རྒས་ར་རྒས་ཏེ་སྒང་ལས་ཁ་སོ་བུད་དེ་དེ་ལས་རྣམ་ཅོ་གོ་མ་ཚུགས། མིག་ཏོ་ཆུ་ཐོན་ཏེ་དེ་ལས་ལམ་གབ་གོབ་བཏང་འགྱོ། ཏེ་དེ་ལས་དོ་རུང་ཁྱེད་ཆ་ཁྱབ་ཀྱི་ཨ་ལུ་འདི་བདག་འཛིན་འཐབ་སོ་སྦེ་སྦེ་ཏེ་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཀྱི་མི་ཚེ་གཅིག་འདི་ད་གནམ་མེད་ས་མེད་འོ་བརྒྱལ་ཐང་ཆད་ཆད་གཡོག་བཀོལ་སྦེ་སྦེ་ཏེ་ཨ་ནི་ཚུན་ཚོད་ཕ་མའི་གི་དྲིན་ལན་དྲིན་ཟེར་མི་འདི་སེམས་ཁ་ལུ་ཨ་ནི་སྦེ་དྲན་དགོ་པས། ད་དྲིན་སེམས་ཁ་ལུ་དྲན་ཞིན་ན་ད་ང་བཅས་ཀྱིས་དྲིན་ལན་འཇལ་ནི་ད། དྲིན་ལན་འཇལ་དགོ་མི་འདི་ག་དྲིན་ལན་འཇལ་བ་ཅིན་ང་བཅས་ར་གནས་སྐབས་ལུ་ཕན་པ་མཐར་ཐུག་ལུ་ཕན་པ་ཨ་ནི་སྦེ་ཡོད་པས། ད་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དེ་དག་ལ་ཆོས་གྲགས་པར་འགྱུར་བ་དང་། སླད་མ་ལ་ཡང་མཐོ་རིས་འགྱུར་བ་ལགས་ཟེར་མགོན་པོ་ཀླུ་སྒྲུབ་ཀྱིས་ཨ་ནི་སྦེ་གསུངས་ཏེ་ཡོད།